སྐུ་གཟུགས་བཟང་པོ། སྐྱ་འབྲི་ཐངས་སྐོར་ལས་ལྷབ་གེ། སྐྱ་འབྲི་བའི་སྐབས་ལུ་དང་པ་ར་མར་ལས་ཡར་བལྟ་སྦེ་འབག་ནི། དེ་ལས་ཡར་ལས་མར་སྦེ་ལོག་སྟེ་སྦེ་ཏེ་ཨིང་སྐད་ཀྱི་གྱངས་ཁ་སིགསི་འབྲི་དོ་བཟུམ་སྦེ་འབྲི་འོང་། ཨ་ནི་སྦེ་ཨ་ནཱ་ལུ་ཚར་གཅིག་བཀལ་ནི། ཅིག་འབྲི་གེ། མར་ལས་ཡར་བལྟ་འབག་ནི། ཡར་ཐིམ་བཀལ། ཡར་ལས་མར་ལོག་སྟེ་འོངམ་ད་ལུ་གྱངས་ཁ་སིགསི་འབྲི་ནི། སྐྱ། མར་ལས་ཡར་བལྟ་འབག་ནི། ཡར་ཐིམ་བཀལ། ལོག་འོང་ལོག་ཡར་ལས་མར་སྦེ་གྱངས་ཁ་སིགསི་བཟུམ་སྦེ་འབྲི་ནི། ཡར་འབག་ཡར་ལས་མར་ལོག་སྟེ་གྱངས་ཁ་དྲུག་བཟུམ་འབྲི་ནི། སིགསི་བཟུམ་སྦེ། སྐྱ་གི་ག་ཅི་ར་འགྱོཝ་སྨོ་ཟེར་སྐྱ་གི་སྐྱ་ལ། སྐྱ་གི་གྱངས་ཁ། སྐྱ་གི་ལྕམ། སྐྱ་གི་སྐྱ། སྐྱ་གི་ཨ་ནི་བཟུམ་སྦེ་ལེ་ཤ་འགྱོ་ནི། བཀའ་དྲིན་ཆེ།